ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་ཁ་ཙ་ད་གེ་སར་རྒྱལཔོ་འདི་གིས་ད་སྦེ་ཞིང་ཁམས་ལུ་ཏེ་བྱོན་ནི་གི་ལོ་རྒྱུས་འདི་ཚུ་ཏེ་ད་གསུངས་སྦེ་འབདཝ་ད་ལུ་ད་གླིང་འདི་ཚུ་ཏེ་ད་ཚ་གྱང་སྡུག་བསྔལ་གྱི་ངང་ལུ་ཏེ་ལུས་ཏེ་གི་སྦེ་ཏེ་འབད་ཐབས་ག་ནི་མེད་པར་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་ཨ་ནི་སྦེ་བཞག་ཡི་སྨོ་ལགས། ད་ཏེ་ནི་གི་ནངས་པ་ལས་ར་ད་གེ་སར་རྒྱལཔོ་འདི་ད་སྦེ་ཞིང་ཁམས་ལུ་ཏེ་བྱོན་ནི་གི་རྟགས་དང་རྟེན་འབྲེལ་བཟུམ་སྦེ་ཕོ་བྲང་བསམ་འགྲུབ་སྟག་རྩེ་འདི་ལུ་ཏེ་འཇའ་དང་འོད་རྣམ་པ་སྣ་ཚོགས་ཅིག་གིས་བསྐོར་ཏེ་གི་སྦེ་ཏེ་ཡུདཔ་ཅིག་ཕོ་བྲང་ཡང་མིག་གིས་མ་མཐོང་ཚུན་ཚོད་ཀྱི་འཇའ་དང་འོད་ཀྱིས་ད་ཨ་ནི་སྦེ་གང་སྟེ་གི་སྦེ་ཏེ་དེ་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་གི་སྦུག་ལས་ཏེ་འཇའ་དང་འོད་ཀྱི་སྦུག་ལས་ཏེ་ད་དཔའ་བོ་དང་མཁའ་འགྲོ་མ་འདི་ཚུ་ཏིལ་གྱི་གོང་བུ་བཟུམ་སྦེ་དེ་ལས་ཏེ་ཁྲ་ལམ་ལམ་སྦེ་ཏེ་བསུ་བ་ལུ་བྱོན་མི་གི་ལོ་རྒྱུས་དེ་ལས་ཏེ་སྙན་པའི་གི་གླུ་དང་དབྱངས་གར་གྱི་ཆས་རྣམ་པ་སྣ་ཚོགས་ཅིག་ད་ཨ་ནི་སྦེ་ཏེ་ལས་དག་པ་འདི་ཚུ་གིས་དེ་སྦེ་མཇལ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཕྱོགས་ལྷོ་ནུབ་ཀྱི་ཁ་ཐུག་ལས་ཏེ་ཧེ་མ་དེ་ལས་ཏེ་ཟངས་མདོག་དཔལ་རི་གི་ཞིང་ཁམས་དུ་བྱོན་དོ་བཟུམ་སྦེ་དེ་ལས་ཏེ་ཁྲོམ་མ་བཞི་ད་ཨ་ནི་སྦེ་རེ་མར་ཁྲ་ལམ་ལམ་སྦེ་བྱོན་ཏེ་གི་སྦེ་ད་དེ་ལས་ཏེ་གེ་སར་རྒྱལཔོ་འདི་དག་པའི་ཞིང་ཁམས་ལུ་དེ་ལས་ཏེ་ཞུ་བའི་སྒང་ལས་དེ་ལས་ཏེ་དེ་ནང་ཡོད་མི་གི་གླིང་གི་དེ་ལས་མི་འདི་ཚུ་ཏེ་ཉ་ཆུ་ནང་ལས་བཏོན་ཏེ་གི་སྦེ་སྤང་ནང་ལུ་བཀོཝ་ད་ལུ་ཏེ་ག་དེམ་ཅིག་གི་སྡུག་བསྔལ་འདུག། ཨ་ནི་བཟུམ་གྱི་ཏེ་སྡུག་བསྔལ་མྱོང་སྟེ་གི་སྦེ་སེམས་ཁ་ལས་མར་ལུ་གནམ་མེད་ས་མེད་ཚད་མེད་པའི་གི་སྡུག་བསྔལ་མྱོང་སྟེ་གི་སྦེ་ད་ཨ་ནི་སྦེ་སྡོད་པའི་གི་སྐབས་ལུ་ཏེ་ད་དོ་རུང་ཏེ་དེ་ནང་ལས་ཀྱི་གླིང་གི་དཔའ་བརྟུལ་འདི་ཚུ་དང་ཏེ་གཞན་མི་འདི་ཚུ་གིས་ཏེ་ཨམ་འདི་ཚུ་གི་ཁ་ཐུག་ལས་ཏེ་ཞུ་བ་ལེ་ཤ་ཅིག་ར་ཕུལ་ནུག་ཟེར་མས། གླུ་ད་འདི་ཚུ་ཏེ་ད་ག་ར་ཅོག་ར་གཅིག་སྦེ་ཏེ་འབད་ནི་འདི་གིས་ཏེ་རྣམ་ཐར་བྲི་མི་འདི་ཚུ་གིས་དེ་ནང་མ་བྲིས་ཟེར་ཨིན་མས། ད་ག་དེ་སྦེ་ཨིན་རུང་ར་ད་ཨ་ནི་སྦེ་ཏེ་སྡུག་བསྔལ་ག་དེམ་ཅིག་ཡོད་རུང་ཡོད། བཟོད་མ་ཚུགསཔ་ག་དེམ་ཅིག་ཡོད་རུང་ཡོད། རང་གི་དུས་ཚོད་འདི་རན་པའི་སྒང་ལས་ཏེ་ད་འཇའ་དང་འོད་ཀྱི་སྦུག་ལས་སྦེ་ཏེ་ཕོ་བྲང་འདི་གི་དེ་ལས་ཏེ་ཡང་ཐོག་ལས་སྦེ་ཏེ་ད་འོད་ལམ་གྱི་སྦུག་ལས་མར་ལུ་ཏེ་ཁྲ་ཆུག་ཆུག་ཏེ་བཏང་སྟེ་གི་སྦེ་ཏེ་ད་རྒྱལཔོ་གེ་སར་རྒྱལཔོ་འདི་འཇའ་དང་འོད་ཀྱི་སྦུག་ལུ་ཏེ་སྐུ་མ་སྤངས་པར་ཏེ་དག་པའི་ཞིང་ཁམས་ལུ་ད་ཨ་ནི་སྦེ་དེ་ལས་ཏེ་བྱོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ད་ཨ་ནི་ང་བཅས་ར་ལ་ལུ་ཅིག་གིས་ཏེ་ཨ་ནི་སྦེ་ཐུགས་བཞེད་གནངམ་མས་པ་ལགས། ཧ་མ་གོ་མི་ཚུ་གིས་ད་སངས་རྒྱས་ཀྱི་སྐུ་ཨ་ནེམ་ཅིག་ཁར་འཁྲུངས་ཅི་ལོ། སངས་རྒྱས་ཨ་ནེམ་ཅིག་ཁར་གཤགས་ཅི་ལོ་ཟེར་མི་ཚུ་ཏན་ཏན་མིན་འདུག་ཟེར། ད་ང་བཅས་ར་གི་སྟོན་པ་བཅོམ་ལྡན་འདས་ཀྱི་འདས་ལོ་རྩི་ཐངས་འདི་ལུ་དེ་ལས་མ་འདྲཝ་མ་འདྲཝ་སྦེ་ཁག་14་དེ་ཅིག་རྩིཝ་ད་ལུ་ཨའོ་འདི་ཏན་ཏན་ཅིག་མིན་འདུག་འདི་ཅིག་མི་འདྲ་ཟེར་ཨ་ནི་སྦེ་གི་དོགས་པ་ཟཝ་མས་པ། ད་ཨ་ནི་འདི་ག་དེ་སྦེ་སྨོ་ཟེར་བ་ཅིན་སངས་རྒྱས་ཀྱི་མཛད་པ་ངོ་མ་ཅིག་ཨ་ནི་ཟེར་མས། བླ་མ་དགེ་བའི་བཤེས་གཉེན་འདི་དང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ནམ་གཤགས་པའི་ལོ་ནམ་འཁྲུངས་པའི་ལོ་ཟེར་མི་གི་མཛད་པ་རྣམ་ཐར་དེ་གི་ནང་དོན་ཉིད་ལས་ནམ་གཤགས་ཅི་ཟེར་མི་འདི་ཏན་ཏན་སྦེ་མེད་པར་ལ་ལུ་གིས་ན་ཧིང་གཤགས་ཅི་ལོ། ལ་ལུ་གིས་དུས་ཅི་ལོ། ལ་ལུ་གིས་སང་ཕོད་ལོ་ཨིན་ནོ་ཟེར་མི་ཚུ། ད་ཨ་ནི་འདི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་གདུལ་བྱ་སོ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 ་གི་ངོ་ནང་ལུ་ལ་ལུ་ལུ་དུས་ཅི་གཤགས་པའི་གི་ཚུལ་སྦེ་སྟོན། ལ་ལུ་ལུ་སང་ཕོད་གཤགས་པའི་གི་ཚུལ་སྦེ་སྟོན་པས། ད་ཨ་ནི་སྦེ་ང་ལས་ནཱ་སྡོད་མི་ཚུ་གིས་སྟོན་པ་དུས་ཅི་གཤགས་ཅི་ཟེར། ཕར་སྡོད་མི་ཚུ་གིས་ན་ཧིང་གཤགས་ཅི་ཟེར། ཁ་ཙ་གཤགས་གཤགསཔ་ཨིན་ལོ། ད་རེས་གཤགས་ར་མ་གཤགས། ད་རེས་ནཱ་ང་འབད་སར་བཞུགས་ཡོད་ལོ་ཟེར། ད་ཨ་ནི་སྦེ་མ་འཆམ་འགྱོ་མི་འདི་ག་ཅི་སྦེ་ཁ་མ་མཐུནམ་ཟེར་བ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་མཛད་པ་མ་འདྲཝ་མ་འདྲཝ་སྦེ་སྟོན་ཏེ་གི་སྦེ་ལ་ལུ་ཅིག་ནང་ལུ་ད་རེས་གཤགས་པ་ཅིན་ཏེ་ཡུལ་གཞན་མི་ཅིག་ནང་ལུ་ད་རེས་ཕི་ནང་ལུ་ཆོས་བཤད་དེ་གི་སྦེ་ཕི་ནང་ལུ་བཞུགས་དོ་བཟུམ་མའི་གི་སྤྲུལ་པ་འདི་ཚུ་སྟོན་འབདཝ་ད་ལུ་ཏེ་མ་མཐུནམ་མཐུན་མི་འདི་ཨ་ནི་མས། དོན་དུ་ངོ་མ་འདི་རུང་སངས་རྒྱས་ཀྱི་མཛད་པ་ཨིན་མས་པ། ཏེ་ཨ་ནི་ང་བཅས་ར་ཆ་ཁྱབ་ཀྱིས་མ་ཤེས་པར་ག་ར་མི་སྤྱིར་བཏང་གི་བཟུམ་ཅིག་སྦེ་ཅོག་ར་གཅིག་སྦེ་འོང་དགོ་པའི་གི་མནོ་བསམ་བཏང་སྦེ་ང་བཅས་ཀྱི་ནང་པའི་གི་འདི་དེ་ལས་ཏེ་ཏན་ཏན་ཅིག་ག་ནི་ཡང་མིན་འདུག་ཟེར། དཔེར་ན་སངས་རྒྱས་ཀྱི་འདས་ལོ་བཟུམ་ཅིག་འབད་ས་ཅིག་རུང་ར་སངས་རྒྱས་ཀྱི་འདས་ལོ་རྩི་ཐངས་འདི་ལུ་ཡང་ཏན་ཏན་ཅིག་ག་ནི་ཡང་མིན་འདུག་ཟེར། ཏེ་ལ་ལུ་གིས་དུས་ཅི་ཨིན་ལོ། ལ་ལུ་གིས་སང་ཕོད་ཨིན་ལོ་ཟེར་ཏེ་ཨ་ནི་སྦེ་སླབ་མས་ཟེར། འབདཝ་ད་ལུ་ད་ཨ་ནི་རུང་སངས་རྒྱས་ཀྱི་དང་བླ་མ་དགེ་བའི་བཤེས་གཉེན་འདི་ཚུ་གི་དེ་ལས་ཏེ་མཛད་པ་རྣམ་ཐར་ངོ་མ་ཅིག་ཨིན་མས། ད་ཨ་ནི་བཟུམ་སྦེ་ཏེ་གླིང་གེ་སར་རྒྱལཔོ་འདི་གིས་གཤགས་རན་པའི་སྒང་ལས་ཏེ་ནཱ་གླིང་གི་རྒྱལ་ས་ལུ་བཞུགས་མི་ཁོ་ར་གི་སྐུ་འཁོར་གྱི་ནང་ན་ལུ་འདི་ཏེ་ཨ་ནེམ་ཅིག་ཁར་གཤགས་སྦེ་འབདཝ་ཨིན་པས། ད་ཨིན་རུང་གླིང་གི་རྒྱལ་ཁབ་ཆ་ཚང་ནང་ལུ་དེ་ཚེ་གི་ཉིནམ་གཅིག་ནང་ལུ་ར་གེ་སར་རྒྱལཔོ་འདི་གིས་སྤྲུལ་པ་འདི་ག་དེ་སྦེ་སྟོན་ཏེ་གི་སྦེ་མཛད་ནུག་ཟེར་བ་ཅིན་ལ་ལུ་ཅིག་གིས་ད་རྫོང་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྫོང་ཁག་རྫོང་ཁག་བཟུམ་སྦེ་མངའ་སྡེ་མངའ་སྡེ་ཨ་ནི་བཟུམ་སྦེ་གི་ས་གོ་ནང་ལུ་ལ་ལུ་ཅིག་གི་ས་གོ་ནང་ལུ་གེ་སར་རྒྱལཔོ་འདི་གི་སྐུ་ངོ་མ་སྦེ་བྱོན་ཏེ་གི་ དེ་ཚེ་གི་ཉིནམ་འདི་ལུ་ཆོས་འཆད་པའི་གི་ཕྱག་རྒྱ་ཆོས་ཀྱི་འཁོར་ལོ་བསྐོར་ཆོས་གནང་མི་གི་ཚུལ་སྟོན་སྦེ་ཨ་ནི་སྦེ་འབད་ཡི་གི་ཟེར་བ། ལ་ལུ་ཅིག་ནང་ལུ་ས་གོ་ལ་ལུ་ཅིག་ནང་ལུ་གེ་སར་རྒྱལཔོ་འདི་སྐུ་སྙུང་མི་གི་སྦེ་ཚུལ་སྟོན་མི་གི་ཨ་ནི་སྦེ། དེ་ལས་ཨ་ནི་བཟུམ་གྱི་ལ་ལུ་ཅིག་ནང་ལུ་དེ་ལས་ཏེ་དོ་རུང་དེ་ལས་ཏེ་འགྲོ་དོན་འཕྲིན་ལས་མཛད་པ་གཞན་མི་འདི་ཚུ་བསྐྱངས་པའི་གི་ཚུལ་སྦེ་ཨ་ནི་སྦེ་ཉིནམ་གཅིག་གི་ནང་ན་ར་མ་འདྲཝ་མ་འདྲཝ་སྦེ་སྟོནམ་ད་ལུ་ད་གླིང་འདི་སྡོད་མི་འདི་ཚུ་གིས་དེ་ལས་ཏེ་རྒྱལ་ས་ལུ་བཞུགས་མི་དང་སྐུ་འཁོར་ཚུ་གིས་ད་རིས་ཞིང་ཁམས་ལུ་བྱོན་ཅི་ཟེར། ས་གོ་སོ་སོ་ནང་སྡོད་མི་ཚུ་གིས་ད་རིས་ནཱ་ང་བཅས་ཀྱི་ས་གོ་འདི་ནང་ལུ་ཆོས་གནང་སྟེ་གི་སྦེ་བཞུགས་ཡོད། ཏེ་ང་བཅས་ཀྱི་ས་གོ་ནང་ལུ་ཆོས་གནང་འཕྲོ་སྦེ་ར་དེ་ལས་ཨ་ནེམ་ཅིག་ཁར་ལུ་སྐུ་མྱ་ངན་ལས་འདས་སོ་ཡི་ཟེར། ལ་ལུ་ཅིག་གིས་དེ་ཚེ་གི་ཉིནམ་འདི་ལུ་གེ་སར་རྒྱལཔོ་འདི་སྐུ་སྙུང་སྟེ་གི་སྦེ་ང་བཅས་ཀྱི་ས་གོ་ནང་ལུ་ཨ་ནི་སྦེ་བཞུགས་ཡོད་ཟེར། ཏེ་མ་འདྲཝ་མ་འདྲཝ་སྦེ་སླབ་ད་ལུ་དེ་ལས་ཏེ་ག་དེ་སྦེ་སྟབས་མ་བདེཝ་ཐོན་འགྱོ་ཡི་ན་ཟེར་བ་ཅིན་ད་ཨ་ནི་སྦེ་འབད་ང་ལས་ལ་ལུ་གིས་མ་གཤགས་ལོ། ལ་ལུ་གིས་གཤགས་ཅི་ལོ། ལ་ལུ་གིས་ཏེ་ད་རིས་གཤགས་གཤགསཔ་ཨིན་ལོ། ལ་ལུ་གིས་ད་རིས་ག་ཏེ་གཤགས་ནི་ཟེར། ད་རིས་ཀྱི་ཉིནམ་འདི་ལུ་ནཱ་ང་བཅས་འབད་ས་ལུ་ཆོས་གནང་སྟེ་གི་སྦེ་བཞུགས་ཡོད་ཟེར། ད་ཨ་ནི་སྦེ་མས། ཏེ་ངོ་མ་འདི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་འདི་ད་ཨ་ནི་སྦེ་ཨིན་པས་ལགས། ཏེ་ལ་ལུ་ཅིག་གི་ས་གོ་ནང་ལུ་དེ་ལས་ཏེ་ཨ་ནི་ག་ཅི་ལོ་གེ་སར་རྒྱལཔོ་འདི་གིས་ཞིང་ཁམས་ལུ་བྱོནམ་ད་ལུ་དེ་ལས་ཏེ་འཕུར་ཏེ་གི་སྦེ་བྱོན་དོ་བཟུམ་སྦེ། ལ་ལུ་ཅིག་གི་གནམ་ངོ་ལུ་མཁའ་འགྲོ་མ་འདི་ཚུ་གིས་ཞུ་སྟེ་གི་སྦེ་བྱོན་མི་གི་ཨ་ནི་བཟུམ་འདྲ་མ་འདྲ་དེ་ལས་ཏེ་སྟོན་ཡི་ཟེར་ཨིན་པས་ལགས། ད་ལ་ལུ་ཅིག་གི་ས་གོ་འདི་ནང་གེ་སར་རྒྱལཔོ་འདི་འཕུར་ཏེ་གི་སྦེ་བྱོན་བྱོནམ་མེན། མཁའ་འགྲོམ་འདི་ཚུ་གིས་ཞུ་སྟེ་གི་སྦེ་མེན་པར་གེ་སར་རྒྱལཔོ་གི་ཏེ་སྐུ་འདི་ཁོ་ར་ར་སྐུ་གདུང་ཤེལ་གྱི་མཆོད་རྟེན་ལུ་འགྱུར་ཏེ་གི་སྦེ་ཏེ་རྗེ་བཙུན་མི་ལ་གིས་ཨ་ནི་བཟུམ་སྦེ་ཏེ་འགྱོ་ཡི་གི་རྣམ་པ། དེ་ལས་ལ་ལུ་གི་ས་གོ་ནང་ལུ་དེ་ལས་གེ་སར་རྒྱལཔོ་འདི་གིས་གཤགས་རནམ་ད་ལུ་བྱ་རྒོད་ལུ་སྤྲུལ་ཏེ་གི་སྦེ་ཏེ་ཨ་ནི་སྦེ་ཞིང་ཁམས་ལུ་འཕུར་བྱོན་པའི་གི་ཚུལ་མ་འདྲཝ་མ་འདྲཝ། ད་མདོར་བསྡུ་བ་ཅིན་དེ་ཚེ་གི་ཉིནམ་གཅིག་ནང་ལུ་ག་དེ་སྦེ་ཨིན་རུང་ར་མཛད་པ་ཨ་ནི་སྦེ་མ་འདྲཝ་སྟོན་ཏེ་སྦེ་གཤགས་ཉིནམ་གཅིག་ནང་ལུ་གཤགས་སྦེ་སྟོན་ཟེར་ཅི་རུང་ར་གཤགས་པའི་གཤགས་ཐངས་འདི་དག་པའི་ཞིང་ཁམས་དང་བྱོན་མི་འདི་ལུ་ལ་ལུ་གིས་མཁའ་འགྲོ་མ་གིས་བསྐོར་ཏེ་གི་སྦེ་བྱོན་ཡི་ལོ། ལ་ལུ་གིས་བྱ་རྒོད་ལུ་སྤྲུལ་ཏེ་གི་སྦེ་བྱོན་སོ་ལོ། ལ་ལུ་གིས་འཕུར་ཏེ་བྱོན་སོ་ལོ། ལ་ལུ་གིས་ག་ཏེ་མ་བྱོན་པར་སྐུ་གཟུགས་ཤེལ་གྱི་མཆོད་རྟེན་ལུ་བཞུགས་སོ་ལོ་ཟེར་ད་ཨ་ནི་སྦེ་སླབ་པའི་སྒང་ལས་དེ་ལས་ཏེ་གཤགས་པའི་གི་གཤགས་ཐངས་འདི་ནང་ལུ་མ་འདྲཝ་ཁག་12་དེ་ཅིག་ཐོན་འགྱོ་ཡི་ཟེར་མས་སྨོ་ཤིག་ལགས། ད་ཨ་ནི་འདི་ཚུ་དེ་ལས་ག་དེ་རྫུན་ཟེར་སླབ་ནི་དེ་རང་རང་སོ་སོ་གི་ས་གོ་ནང་ལུ་རང་རང་སོ་སོ་གི་གདུལ་བྱ་གི་ཁམས་དབང་པོ་དང་བསྟུན་ཏེ་གི་སྦེ་མ་འདྲཝ་མ་འདྲཝ་སྦེ་སྟོན་སྟོནམ་མས། ད་ཨ་ནི་སྦེ་སླབ་པ་ཅིན་ཏེ་ངེ་གི་ངོ་ནང་ལུ་མཁའ་འགྲོ་མ་འདི་ཚུ་གིས་ཞུ་འཁྱིད་མི་སྦེ་ཞུ་ཕེབས་དོ་བཟུམ་སྦེ་འབད་བ་ཅིན་ཏེ་ང་གིས་ཉན་ཏེ་ར་བདེན་ཟེར་སླབ་ནི་མས། ད་ཕར་ཁྱོད་བཟུམ་ཅིག་གི་ས་གོ་ནང་ལུ་ཤེལ་གྱི་མཆོད་རྟེན་ལུ་འགྱུར་བ་ཅིན་ཕར་གྱི་འདི་གིས་ཨ་ནི་སྦེ་སླབ་ནི་མས། ལ་ལུ་ཅིག་གིས་བྱ་ལུ་སྤྲུལ་བྱོན་སོ་ཟེར་བ་ཅིན་ཨ་ནི་གིས་བདེན་ཟེར་སླབ་ནི་མས། དོན་དུ་ངོ་མ་འདི་ག་ར་རྫུན་པ་མས་མས་པ་ཏེ་སྨོ་ཤིག་ལགས། ཨ་ནི་འདི་ཚུ་ང་བཅས་ར་ཆ་ཁྱབ་ཀྱིས་ལེགས་ཤོམ་སྦེ་སེམས་ཁར་བཞག་དགོ་པས། དེ་མེན་པ་ཅིན་ང་བཅས་ར་གིས་ནང་པའི་གི་ཆོས་ནང་ལུ་སངས་རྒྱས་བཅོམ་ལྡན་འདས་ཀྱི་འདས་ལོ་འདི་ར་མི་འགྲིག་པས་ཏེ། སངས་རྒྱས་གཤགས་ག་དེམ་ཅིག་ཡར་སོ་ཟེར་བ་ཅིན་ལ་ལུ་གིས་ལོ་3000་ལྷག་སོ་ལོ། ལ་ལུ་གིས་3000་མ་ལངམ་ཅིག་ཨིན་ལོ། ལ་ལུ་གིས་2500་ལངམ་ཅིག་ཨིན་ལོ། ལ་ལུ་གིས་2500་ལྷག་སོ་ལོ་ཟེར། ལ་ལུ་གིས་3000་ལང་མ་ལང་ཅིག་ཨིན་ལོ་ཟེར། ཨ་ནི་སྦེ་སླབ་པའི་སྒང་ལས་ཏན་ཏན་ཅིག་མིན་འདུག་མས་ཟེར་ཨ་ནི་བཟུམ་སྦེ་དོགས་པ་ཟ་སྡོདཔ་མས། ཨ་ནི་འདི་ཚུ་ག་ར་སངས་རྒྱས་ཀྱི་མཛད་པ་ཨིན་མས་ཟེར་མཁྱེན་དགོ་པས། ཏེ་ལ་ལུ་ཅིག་གི་ས་གོ་ནང་དེ་ཚེ་ཉིནམ་གཅིག་ནང་ར་སངས་རྒྱས་ད་ལྟོ་གེ་སར་རྒྱལཔོ་བཟུམ་ཅིག་འབད་སོ་ཅི་རུང་ར་གཤགས་ར་མ་གཤགས་པས་སྨོ་ཤིག་ལགས། ཨ་ནི་ཉིནམ་འདི་ལུ་གེ་སར་རྒྱལཔོ་འདི་གིས་ས་གོ་ལ་ལུ་ཅིག་ནང་ལུ་ཆོས་བཤད་པའི་གི་ཨ་སྦེ་རྣམ་པ་སྦེ་སྟོན་ནུག། ལ་ལུ་ཅིག་ནང་ལུ་དེ་ལས་སྐུ་སྙུང་མི་གི་ཚུལ་སྟོན་ནུག། ལ་ལུ་ཅིག་གི་ནང་ན་ལུ་དེ་ལས་ཏེ་དོ་རུང་རྫུ་འཕྲུལ་ཅན་སྦེ་ད་ག་ཅི་གུ་ཅི་གི་ཨ་ནི་སྦེ་སྟོན་ནུག་པ་ཏེ། ད་ཨ་ནི་འདི་ཚུ་མ་འདྲཝ་མ་འདྲཝ་སྦེ་འདུག། ད་ག་དེ་སྦེ་ཨིན་རུང་ར་ད་དེ་ཚེ་གི་ཉིནམ་འདི་ལུ་ཏེ་གེ་སར་རྒྱལཔོ་འདི་གིས་ཏེ་ཁོ་ར་གི་ཕོ་བྲང་གི་འདི་གི་ནང་ན་ལུ་ཤུལ་བཞག་བཟུམ་ཅིག་སྦེ་ཏེ་དབུ་གི་དབུ་སྐྲ་དང་ཕྱག་གི་སེན་མོ་དེ་ལས་ཏེ་ཨ་ནི་འདི་ཚུ་ཁོ་རའི་གི་དེ་ལས་ཏེ་བཞུགས་སའི་གི་ང་བཅས་བཟུམ་ཅིག་འབད་བ་ཅིན་མལ་ཆ་གཟིམ་ཆ་གི་ནང་ན་ལུ་ད་ཨ་ནི་བཞག་སྦེ་འབད་ཞིནམ་དེ་ལས་ཏེ་བྱོན་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་དོ་རུང་དེ་ལས་ཏེ་དམྱལ་ཁམས་ལུ་བྱོན། དེ་ལས་ཏེ་དམྱལ་བའི་སེམས་ཅན་དུང་ཕྱུར་18་ཟེར་འདུག་ལགས། ཨ་ནི་ཚུ་ཞིང་ཁམས་ལུ་བཀོད་པའི་གི་ལོ་རྒྱུས། དེ་ལས་སྐུ་གསུང་ཐུགས་ཀྱི་མཛད་པ་འདི་ཚུ་ཨ་ནི་སྦེ་རིམ་པ་བཞིན་དུ་དེ་ལས་ཏེ་སྟོན་པའི་གི་ལོ་རྒྱུས་འདུག་ལགས། ད་དེ་ནང་ལུ་ཡང་དེ་ལས་ཏེ་སྐུ་གསུང་ཐུགས་གསུམ་ཐུགས་ཀར་ཐིམ། ཡོན་ཏན་དང་ཕྲིན་ལས་རོལ་པ་སྤྲུལ་སྐུ་པདྨ་འབྱུང་གནས་ཀྱི་ཡབ་ཡུམ་གྱི་ཐུགས་ལུ་ཐིམ་སྟེ་གི་སྦེ་མདོར་བསྡུ་བ་ཅིན་ད་ཨ་ནི་སྦེ་གེ་སར་རྒྱལཔོ་འདི་དག་པའི་ཞིང་ཁམས་ལུ་ད་ཨ་ནི་སྦེ་བྱོན་སོ་ཡི་ཟེར་ཨིན་པས་ལགས། ད་གེ་སར་རྒྱལཔོ་འདི་ཞིང་ཁམས་ལུ་བྱོན་ཅིན་དེའི་འཕྲོ་ལས་ར་དེ་ལས་མར་རྟ་རྐྱང་རྒོད་འདི་རྟ་རྐྱང་རྒོད་འདི་ཆིབས་རྟ་འདི་སྨོ་ལགས། གེ་སར་རྒྱལ་པོའི་གི་ཆིབས་རྐྱང་རྒོད་འཕེལ་པོ་ཟེར་ཏེ་ཁོ་གིས་ དེ་ལས་ཏེ་མར་ཨ་རྟག་འབད་བ་ཅིན་ཁོ་རྟ་འབད་ནི་འདི་གིས་ཏེ་རྟ་གི་བཞག་ས་གི་ས་གོ་ཅིག་འོང་མས་སྨོ་ལགས། ཨ་ནི་ནང་ལས་རྟ་འདི་གིས་ཏེ་གནམ་མེད་ས་མེད་སྐད་རྐྱབ། དེ་ལས་ང་བཅས་འབད་བ་ཅིན་ཏེ་རྟ་གིས་ཨ་ནི་སྦེ་བསད་ནི་འདུག་སྨོ་ལགས། བསད་འདི་ཚུ་བསད། ད་ཨ་ནི་སྦེ་ཏེ་གཤོགཔ་རྩིགཔ་ཤུགས་གཡས་དང་གཡོན་ཚུར་བརྡབ་སྟེ་གི་སྦེ་འབད་ཞིནམ་དེ་ལས་ཏེ་རྟ་གིས་སྐད་རྐྱབ་སྟེ་གི་སྦེ་འབད་ཞིནམ་རྟ་འདི་གིས་ད་དེ་ལས་ཏེ་མགུར་མ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ག་དེ་སྦེ་བཏང་ནུག་ཟེར་བ་ཅིན་རྟ་འདི་གིས་ད་ཨོཾ་གུ་རུ་དེ་བ་བྲཱ་ཀི་ནི་ཧཱུྃ་ཟེར་ཨིན་པས་ལགས། ཨོཾ་ཧ་ཡ་གྲཱི་བ་ཧཱུྃ་ཟེར་ཨིན་པས་ལགས། རྟ་འདི་གི་སྔགས་ཨིན་པས། ཨོཾ་ཧ་ཡ་གྲཱི་བ་ཧཱུྃ། ད་གླུ་ཐ་ལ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 ་གླུ་ཡི་ལེན་ལུགས་རེད་ཟེར་མས་ལགས། ཧ་ཧང་ཟེར་བ་ཕ་ཡི་སྐད་ཨིན་ཟེར་མས། ཧེ་ཧེ་དེ་བ་མ་ཡི་སྐད་ཨིན་ཟེར་རྟ་གིས། ས་འདི་ས་ངོ་མ་ཤེས་པ་ཅིན་ད་ཕོ་བྲང་གནས་ཁང་འོག་མིན་གྱི་དབྱིངས་ན་ཨིན་ཟེར། ང་དང་ང་ངོ་མ་ཤེས་པ་བཟུམ་ཅིག་འབད་བ་ཅིན་གེ་སར་རྒྱལ་པོའི་གི་ཆིབས་རྟ་དེ་ལས་རྟ་རྐྱང་གི་ཕལ་པོ་ཟེར་མི་འདི་ཨིན་ཟེར། ད་རྟ་ང་བཟུམ་ཅིག་འབད་ས་ཅི་རུང་ར་ཕྱི་ཁ་འདི་ཏེ་དུད་འགྲོ་གི་རྟ་བཟུམ་སྦེ་ཨ་ནི་སྦེ་ཡོད་གསུངས་མས། དེ་འབདཝ་ད་ལུ་ནང་ན་འདི་སངས་རྒྱས་ཀྱི་དགོངས་པ་ཚང་མི་གི་དེ་མི་ཨིན་གསུངས་མས། སངས་རྒྱས་ར་ཨིན་ཟེར་མས་སེམས། སངས་རྒྱས་སྣང་བ་མཐའ་ཡས་ཀྱི་སྤྲུལ་པ་ཨིན་སྨ་རེ་ཟེར་མས། དཔལ་རྟ་མཆོག་རོལ་པའི་གི་སྤྲུལ་པ་ཨིན་ཟེར། ད་གེ་སར་རྒྱལཔོ་ང་དང་རྟ་རྐྱང་གི་གཉིསཔོ་འདི་འཛམ་བུ་གླིང་ནང་ལུ་བསྐྱོད་བཏང་མི་འདི་ཨོ་རྒྱན་པདྨ་ཨིན་ཟེར་སླབ་མས། སྒྲུབ་མི་འདི་མ་གཅིག་གྲུབ་པའི་རྒྱལམོ་ཨིན་ཟེར། ད་ཨ་ནི་ལྷོ་འཛམ་བུ་གླིང་གི་བདུད་རིགས་འདི་ཚུ་དམ་ལུ་བཏགས་ཐལ་བར་བརླག། དེ་ལས་འཛམ་བུ་གླིང་བདེ་བ་ལུ་བཀོད་ནི་གི་དོན་དག་ལུ་ད་ང་དང་དཔོན་གེ་སར་རྒྱལཔོ་གཉིསཔོ་འདི་ད་ཨ་ནི་སྦེ་དེ་ལས་ཏེ་འོངམ་ཨིན་ཟེར་ཨིན་པས་ལགས། ད་རྟ་ང་དང་དཔོན་གེ་སར་རྒྱལཔོ་གཉིས་ཀྱི་མཛད་པ་ཕྱག་ལཱ་འདི་བདུད་དང་འདྲེ་སྲིན་འདི་ཚུ་དམ་ལ་བཏགས་ནི་འདི་གིས་གཅིག། ཆོས་མདོ་དང་སྔགས་ཀྱི་བསྟན་པ་སྐྱོང་ནི་འདི་གིས་གཉིས། འཛམ་གླིང་བོད་ཀྱི་སེམས་ཅན་འདི་ཚུ་ཆོས་ཀྱི་འཁོར་ལོ་བསྐོར། འགྲོ་དོན་བདེ་བ་ལུ་བཀོད། བཤེས་གཉེན་གྱི་འདྲེན་སྟོན་མཛད་ནི་འདི་གིས་བཞི། དེ་ལས་ཏེ་ཞིང་ཁམས་ཕྱོགས་མེད་དུ་མྱོང་ནི་འདི་གིས་ལྔ། ཨ་ནི་འདི་ང་རྟ་ང་དང་མི་གེ་སར་རྒྱལཔོ་གཉིས་ཀྱི་དེ་ལས་ཏེ་འགྲོ་དོན་ཕྲིན་ལས་འདི་ཨ་ནི་ཨིན་ཟེར། ད་སྐུ་ཉིད་ཀྱི་གདུལ་བྱ་འདི་ཚུ་རྫོགས་ཏེ་གི་སྦེ་ཏེ་གདུལ་བྱ་མཐའ་ནས་བསྡུ་ཡི་གི་དུས་ཚོད་འདི་ནང་ལུ་ད་ཚོགས་ཞིང་འདི་ཚུ་ད་དཀྱིལ་འཁོར་ཕར་ཞལ་དབྱེ་དོ་བཟུམ་སྦེ་ད་དཀྱིལ་འཁོར་ཚུར་ཞལ་ཐིམ་སྟེ་འདུག་ད་ལུ་ལྷ་ལུ་གཅིག་ལ་གཅིག་ཐིམ་སྟེ་གི་སྦེ་ད་གེ་སར་ཁོ་ར་ད་དག་པའི་ཞིང་ཁམས་ལུ་བྱོན་སོ་ཡི་ཟེར་སླབ་མས་ལགས། དེ་གི་སྐབས་ལུ་དཔའ་བོ་དང་མཁའ་འགྲོ་མ་གི་སྲུང་མ་འདི་ཚུ་སྐུ་དངོས་སུ་བྱོན་ཏེ་གི་སྦེ་ཞུ་བ་མ་ཚད་དེ་ལས་ཏེ་ངན་སོང་གསུམ་གྱི་དེ་ལས་ལམ་སྟོན་འདི་ཚུ་དེ་སྦེ་མཛད་ཅི་ཟེར་ཨིན་མས་ལགས། ད་གླིང་དཀར་སྟོད་ལུ་བཟུམ་ཅིག་འབད་ས་ཅི་རུང་ར་ཕྱག་རྗེས་ཤུལ་མ་བཏུབ་བཏུབ་སྦེ་བཞག་སྟེ་གི་སྦེ་ལྷོ་འཛམ་བུ་གླིང་ལུ་ཡང་དེ་ལས་ཏེ་བདེ་བ་དང་སྐྱིད་པ་ཕྱག་རྗེས་གནམ་མེད་ས་མེད་བཞག་ཅི་ཟེར་སླབ་མས་ལགས། བདུད་ཀྱི་རིགས་དམ་ལ་བཏགས། དེ་ལས་ཏེ་སེམས་ཅན་བདེ་བ་ལུ་བཀོད་དེ་གི་སྦེ་ད་དེ་གི་དུས་ཚོད་ནང་ལུ་ད་གེ་སར་རྒྱལཔོ་ཁོ་ཨ་ནི་སྦེ་ཏེ་ཞིང་ཁམས་ལུ་བྱོནམ་བཟུམ་ཅིག་འབད་བ་ཅིན་ད་རྟ་ང་ཡང་ཏེ་མི་སྡོད་ཟེར། ད་རྟ་ང་ཡང་སྡོད་དགོ་པའི་གི་ལཱ་མེད། ད་ང་ཡང་དེ་ལས་ཞིང་ལུ་འགྱོ་ནི་ཨིན་ཟེར། ད་ཁོ་རའི་གི་བཤད་པ་བཟུམ་ཅིག་རྐྱབ་མས། ད་རྟ་འདི་ཁ་ལས་དེ་ལས་ཏེ་ད་རྟ་ཡི་གི་གཟེབ་ཁ་ལས་ཏེ་རྡོ་རྗེ་གི་སྤུ་རི་ཨིན་ཟེར་སླབ་མས། དུང་གི་སྤུ་ལུ་རྒྱབ་ལ་བུད་ཟེར་ད་བཤད་པ་ཅིག་ཨིན་པས་ལགས། ཏེ་དེ་ལས་ཏེ་ག་དེ་སྦེ་ཨིན་ཟེར་ཅི་རུང་ར་ད་རྟ་འདི་ཁ་ལས་དེ་ལས་ཏེ་འཇའ་དང་འོད་འདི་ཚུ་འཕྲོས་ཏེ་གི་སྦེ་འབད་ཞིནམ་ཏེ་མི་སྡོད་བདེ་ཆེན་ཞིང་ཁམས་ནང་ལུ་འགྱོ་ནི་ཨིན་ཟེར་སླབ་མས་ལགས། ད་རྟ་ང་ཡང་མེད་པའི་གི་ཤུལ་མ་ལུ་ཏེ་སྨོན་ལམ་ཅིག་སླབ་བཏབ་ཨིན་པས་ལགས། ད་ལྷོ་འཛམ་བུ་གླིང་གི་འདི་རྒྱལ་ཁབ་སྟོད་སྨད་འཛམ་བུ་གླིང་ག་ཏེ་མཐའ་དབུས་མེད་པར་ད་བདུད་ནག་པོ་བསྟན་པ་འདི་མི་དར་བར་དཔལ་ཧེ་རུ་ཀ་ཡི་བཀྲ་ཤིས་ཤོག་ཟེར་རྟ་འདི་གིས་ད་སྨོན་ལམ་བཏབ་མས་ལགས། ད་ལྷོ་འཛམ་གླིང་རྒྱལ་ཁབ་སྟོད་སྨད་ལ། བདུད་ནག་པོའི་བསྟན་པ་མི་དར་བར། དཔལ་ཧེ་རུ་ཀ་ཡི་བཀྲ་ཤིས་ཤོག་ཟེར། བཀྲ་ཤིས་ཕོབ་སྨོན་ལམ་བཏབ་མས་ལགས། ང་བཅས་ར་འབད་རུང་དེ་ལས་མཇུག་བསྡུཝ་ད་ལུ་སྨོན་ལམ་བཀྲ་ཤིས་འདི་ཚུ་ཕོག་ནི་ཡོདཔ་སྨོ་ལགས། ཨ་ནི་བཟུམ་སྦེ་སངས་རྒྱས་བསྟན་པ་མི་ཉམས་པ། རྒྱལ་བ་རིགས་ལྔའི་བཀྲ་ཤིས་ཤོག་ཟེར་མས་ལགས། ཚེ་ལ་བར་ཆད་མི་འོང་ལས། ཚེ་དང་རིགས་ལྔའི་བཀྲ་ཤིས་ཤོག་ཟེར། རྒྱལ་ཁབ་ནད་རིམས་མི་འབྱུང་ལས། སྨན་བླ་མཆེད་བརྒྱད་ཀྱི་བཀྲ་ཤིས་ཤོག་ཟེར། ནོར་ཕྱུགས་ར་བ་མི་སྟོང་ལས། ཛམ་ལྷ་རིགས་ལྔའི་བཀྲ་ཤིས་ཤོག་ཟེར། འབྲུ་འཛིན་ལོ་ཐོག་རྒྱས་པ་ལ། ས་ལྷ་དབང་ཆེན་པོའི་བཀྲ་ཤིས་ཤོག་ཟེར། མཁར་ལ་ཤི་རིམས་མི་འགྲོ་ལས། ཁྱིམ་ལ་རྒྱལ་པོའི་བཀྲ་ཤིས་ཤོག། ཕྱི་ནང་བར་ཆད་ཞི་བ་ལ། དམ་ཅན་རྒྱ་མཚོའི་བཀྲ་ཤིས་ཤོག་ཟེར་ཏེ། ཕྱི་ནང་བར་ཆད་ཅི་བྱེད་སྡོང་གྲོགས་མཛད་པ་ལ། ཆོས་སྐྱོང་སྲུང་མའི་བཀྲ་ཤིས་ཤོག། གདོད་མའི་མགོན་པོ་མན་ཆད་དང་། དྲིན་ཅན་བླ་མ་ཡན་ཆད་ཀྱི། སྨོན་ལམ་ཅི་ལྟར་འགྲུབ་པར་ཤོག་ཟེར་ཏེ་མདོར་བསྡུ་བ་ཅིན་ད་རྟ་འདི་གིས་སྨོན་ལམ་དང་བཀྲ་ཤིས་འདི་ཚུ་ད་ཨ་ནི་སྦེ་ཕོག་གནངམ་ཨིན་པས་ལགས། ད་ཨ་ནི་སྦེ་གསུངས་ཚར་བའི་ཤུལ་མ་ལུ་ད་ ད་རྟ་འདི་ཁོ་རའི་གི་སྤྱི་བོ་ལས་དེ་ལས་ཏེ་འོད་ཟེར་དམརཔོ་ཅིག་ཐོན་མི་ཤོང་། ད་ཨ་ནི་དང་གཅིག་ཁར་སྦེ་རྟ་འདི་གིས་ཏེ་ཁོ་རའི་གི་གཟུགས་ལས་བྱ་རྒོད་ཀྱི་གཤོགཔ་བཟུམ་སྦེ་གཤོགཔ་འདི་ཕར་བཏོན་ཡི་ཟེར་ཨིན་པས་ལགས། གཤོགཔ་འདི་ཕར་བཏོན་མི་ཤོང་། ཏེ་སྤྱི་གཙུག་ལས་འོད་དམརཔོ་དང་བཅས་པ་ཅིག་སྦེ་འབད་ཤོང་། ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ཀྱི་ཁ་ཐུག་ལུ་ཁ་ནུབ་ཀྱི་ཁ་ཐུག་ལུ་ཏེ་འཕུར་ཏེ་གི་སྦེ་དེ་ལས་རྟ་འདི་ད་ཨ་ནི་སྦེ་ཏེ་རྟ་ཐོག་ནང་ར་ཏེ་ནུབ་ཀྱི་ཁ་ཐུག་ཚར་གཅིག་ཚར་གཅིག་མཆོངས་སུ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 ་སྦེ་ཏེ་ཨ་ནི་སྦེ་འཕུར་ཏེ་གི་སྦེ་མཐའ་མ་རྟ་འདི་ད་ཨ་ནི་སྦེ་མེདཔ་སྦེ་ཡལ་ཡར་སོང་ཡི་ཟེར་ཨིན་པས་ལགས། ད་དེ་ལས་འདི་གི་ཤུལ་ད་འདི་གི་སྦེ་ད་དེ་ལས་ཏེ་གླིང་གི་བཀའ་བློན་འདན་མ་བྱང་ཁྲ་དང་གླིང་གི་བླམ་ཆ་ཁྱབ་ཀྱིས་ཏེ་གེ་སར་རྒྱལ་པོའི་གི་གཟིམ་ཅུང་འདི་ནང་ལུ་བྱོན་སྦེ་ཏེ་ཨ་ནཱ་ལུ་མཇལ་བའི་སྒང་ལས་ཏེ་རྒྱལཔོ་གེ་སར་རྒྱལ་པོའི་གི་ཏེ་སྐུ་གཤགས་སྐུ་མྱ་ངན་ལས་འདས་པའི་གི་ཚུལ་སྟོན་པའི་གི་འདི་ཚུ་ཏེ་ཁྲ་ལམ་ལམ་ཡོད་པའི་སྒང་ལས་ཏེ་ཁོང་གི་སེམས་ཁ་ལུ་མ་བཟོད་མ་ཚུགས་པའི་གི་སྡུག་བསྔལ་ཡོད་ས་ཅི་རུང་ར་ཏེ་ད་ལྷག་འཕྲོ་ཤུལ་བཞག་སྦེ་བཞག་མི་གི་ཏེ་དབུ་སྐྲ་དང་སེན་མོ་འདི་ཚུ་ད་ཨ་ནི་འདི་ཚུ་ཏེ་མཐོངམ་ད་ལུ་ཡང་དེ་ལས་མཇལཝ་ད་ལུ་ཡང་ཏེ་སེམས་ཁ་ལུ་མ་ཨ་ཙི་ཙི་དགའ་བ་སྐྱེས་ཏེ་གི་སྦེ་དེ་ལས་ཏེ་ད་འདི་ཚུ་ལེགས་ཤོམ་སྦེ་དེ་ལས་བདག་འཛིན་འབད་དེ་གི་སྦེ་ད་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ད་འདི་ཚུ་མཆོད་ཁང་ནང་བཙུགས་ཏེ་གི་སྦེ་འབད་ཞིནམ་ད་དེ་ལས་ཏེ་གླིང་ལུ་དང་ཕྱོགས་ལུ་ཡོད་མི་གི་དེ་ལས་ཏེ་བླམ་སློབ་དཔོན་སྐོམ་ཆེན་ཆོསཔ་མདོར་བསྡུ་བ་ཅིན་སྟོང་ཕྲག་ལྷགཔ་ཅིག་དེ་ལས་ཏེ་བཀུག་ཞིནམ་ལས་དེ་ལས་ཏེ་འདས་མཆོད་ཟེར་ང་བཅས་འབད་བ་ཅིན་དགོངས་རྫོགས་བཟོ་ནི་ད་ཨ་ནི་འདི་ཚུ་ཕོ་བྲང་བསམ་འགྲུབ་སྟག་རྩེ་གི་ནང་ན་ལུ་ཏེ་མ་བཏུབ་བཏུབ་སྦེ་ད་ཨ་ནི་སྦེ་སྒྲུབ་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཕོ་བྲང་བསམ་འགྲུབ་སྟག་རྩེ་ནང་ཡོད་མི་གི་དེ་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་དེ་ལས་ཏེ་ཆོས་ཕྱོགས་ལུ་བཏང་སྟེ་གི་སྦེ་རྒྱལཔོ་གཤགས་པའི་གི་དགོངས་རྫོགས་བཟུམ་སྦེ་དེ་ལས་ཉིན་ལྟར་བཞིན་དུ་ཡར་དཀོན་མཆོག་ལུ་མཆོད་པ་མར་ལུ་སྦྱིན་པ་འདི་ཚུ་ད་ཨ་ནི་སྦེ་བཏང་སྟེ་གི་སྦེ་ལོ་གསུམ་ཚུན་ཚོད་ཀྱི་བར་ན་ཁོ་ལུ་རྒྱུན་མ་ཆད་པར་ད་ཨ་ནི་སྦེ་བཏང་སྟེ་གི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་བཀའ་བློན་འདན་མ་བྱང་ཁྲ་དང་དེ་ལས་ཏེ་གླིང་གི་བླ་མ་ཆ་ཁྱབ་ཀྱིས་དེ་ལས་ཏེ་དེ་ལས་གེ་སར་རྒྱལཔོ་འདི་གིས་ཨ་ནི་གཤགསཔ་ད་ལུ་གླིང་གི་ས་གོ་12ནང་ལུ་གཤགས་པའི་གི་ཚུལ་མ་འདྲཝ་དེ་ལས་ཏེ་ཨ་ནི་གི་སྤྲུལ་པ་མ་འདྲཝ་ཁག་12སྟོན་ནུག་པ་སྨོ་ལགས། ས་གོ་ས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 ོ་ནང་ལུ་ལ་ལུ་ཅིག་ནང་ལུ་གཤགས་པའི་ཚུལ་སྟོན། ལ་ལུ་ཅིག་ནང་ལུ་ཆོས་བཤད་པའི་ཚུལ་སྟོན། ལ་ལུ་ཅིག་ནང་ལུ་སྨྱུང་མའི་གི་ཚུལ་སྟོན་སྦེ། གཤགསཔ་ད་ལུ་ལ་ལུ་ཅིག་ནང་ལུ་གཤགས་པའི་ཚུལ་འདི་མཁའ་འགྲོ་མ་འདི་ཚུ་གིས་བསུ་བ་གི་སྦེ་བྱོན་པའི་གི་ཚུལ། ལ་ལུ་ཅིག་བྱ་ལུ་སྤྲུལ་ཏེ་གི་སྦེ་བྱོན་པའི་ཚུལ། ལ་ལུ་ཅིག་མཆོད་རྟེན་ལུ་ཨ་ནི་སྦེ་འགྱུར་བའི་གི་ཚུལ་སྦེ་ཨ་ནི་བཟུམ་གྱི་དེ་ལས་ཏེ་སྐུ་མྱ་ངན་ལས་འདས་པའི་གི་མཛད་པ་ཐ་མ་ཨ་ནི་12སྟོན་སའི་གི་ས་གོ་འདི་ནང་ལུ་ཡང་དེ་ལས་ཏེ་ད་མཆོད་རྟེན་རྗེས་དྲན་གྱི་མཆོད་རྟེན་བཟུམ་སྦེ་མཆོད་རྟེན་འདི་སྦོམ་སྦེ་ཏེ་12ད་ཨ་ནི་སྦེ་བཞེངས། རབ་གནས་འདི་ཚུ་མ་བཏུབ་བཏུབ་སྦེ་ཕུལ་སྦེ་ཏེ་དགོངས་རྫོགས་འདི་ཚུ་ད་ཨ་ནི་སྦེ་ལེགས་ཤོམ་སྦེ་དེ་ལས་དེ་སྦེ་སྒྲུབ་ཅི་ཟེར་ཨིན་པས་ལགས། ད་ཨ་ནི་གིས་ཏེ་མདོར་བསྡུ་བ་ཅིན་ཏེ་གླིང་གེ་སར་རྒྱལ་པོའི་གི་དེ་ལས་ཏེ་རྣམ་ཐར་གྱི་གྲས་ཁ་ལས་དེ་ལས་ཏེ་གེ་སར་རྒྱལཔོ་ཁོ་ར་དང་ཏེ་རྟ་གཉིས་ཆ་ར་ཏེ་དག་པའི་ཞིང་ཁམས་ནང་ལུ་བྱོན་མི་གི་ཏེ་ལེའུ་17པ་འདི་ཨ་ནེམ་ཅིག་གིས་རྫོགསཔ་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་འབད་ནི་ལས་ང་བཅས་ར་ཆ་ཁྱབ་ག་ར་མི་རྟག་པ་ཨིན་མི་གི་ཨ་ནི་སྦེ་སྟོན་པས་སྨོ་ཤིག་ལགས། གཅིག་ཁར་འཛོམས་འཛོམསམ་ད་ལུ་ཁ་འབྱལ་ཨ་ནི་སྦེ་འགྱོ་དགོ་པའི་གི་ལོ་རྒྱུས་འདི་ཚུ་ཨིན་པས། ད་དེ་ལས་ཏེ་ད་རེས་ཨ་ནེམ་ཅིག་སྦེ་བཞག་སྦེ་དེ་ལས་འཕྲོ་མཐུད་ནངས་པ་ལས་ཞུ་གེ་ལགས། ལགས་སོ། བཀའ་དྲིན།